པདྨ་འབྱུང་གནས་ངེ་གི་བཀའ་ལུ་ལྷ་དང་འདྲེ་ཆ་ཁྱབ་ཉོན་ཤིག། འཇིག་རྟེན་གྱི་ཁམས་འདི་ནང་ལུ་ག་གིས་ཡང་དོ་འགྲན་འབད་མ་ཚུགས་པའི་གི་སྤྲུལ་པའི་སྐུ་ཅིག་ཨིན་ཟེར་དེ་སྦེ་པདྨ་འབྱུང་གནས་ང་ཡོངས་གྲགས་སོང་སྟེ་གི་སྦེ་ཡོད། མངལ་གྱི་སྒོ་འགྲིམ་མ་དགོ་ནི་འདི་གིས་མངལ་གྱི་དྲི་མ་གིས་མ་གོས། དྷ་ན་ཀོ་ཤའི་མཚོ་གི་སྦུག་ལས་མེ་ཏོག་པདྨའི་སྡོང་པོ་ལས་འཁྲུངས་པའི་རང་བཞིན་སྤྲུལ་པའི་སྐུ་ང་ག་ཅི་གིས་ཡང་མེདཔ་བཏང་མི་ཚུགས། ཤི་ནི་མེད་པའི་ཚེ་ཡི་རིག་འཛིན་འདི་ཡང་ང་གིས་ཐོབ་སྟེ་གི་སྦེ་ཡོད། ད་འགྲོ་བ་རིགས་དྲུག་ཁམས་གསུམ་འཁོར་བའི་སྡུག་བསྔལ་འདི་གནམ་མེད་ས་མེད་འདྲོག་སི་སི་ཅིག་ནང་ལུ་ཏེ་སེམས་ཅན་བསམ་གྱིས་མི་ཁྱབ་པ་ཅིག་སྡུག་བསྔལ་མྱོང་འུ་སྡུག་སྟེ་གི་སྦེ་སྡོད་ནུག། དུས་སྙིགས་མ་ལྔ་བདོ་བའི་སེམས་ཅན་ཆ་ཁྱབ་ཚེ་ཐུང་སྟེ་སེམས་ཡེངས་སུ་ཅིག་སྦེ་ལུས་མི་ཆ་ཁྱབ་ཀྱི་དོན་ལུ་རྒྱལཔོ་ཁྲི་སྲོང་ལྡེའུ་བཙན་གྱིས་ལྷ་ཁང་བཞེངས་གནང་མི་འདི་རྒྱལ་མཚན་གྱི་རྩེ་མོ་ལུ་ནོར་བུ་རིན་པོ་ཆེ་ཆ་ཁྱབ་དང་འདྲ། བོད་ཀྱི་རྒྱལ་ཁམས་འདི་ནང་ལུ་དམ་པའི་ཆོས་ཀྱི་བསྟན་པ་བཙུགསཔ་ད་ལྷ་དང་འདྲེ་ཆ་ཁྱབ་ག་འབད་ས་ཅི་རུང་ཏེ་གུས་ཞབས་མ་བསྐྱེད་ས་ཅི་རུང་ཡང་ཁྱད་མེད། མགྱོནམ་སྦེ་རྒྱ་གར་ལས་པདྨ་འབྱུང་གནས་ང་འབོ་མི་འདི་གནག་དུང་དུང་གི་ནང་ན་ལུ་ཏེ་དཀར་མེ་ཏིག་ཏིག་དང་འདྲ། བོད་ཀྱི་རྒྱལ་ཁམས་འདི་ནང་ལུ་དམ་པའི་ཆོས་ཀྱི་བསྟན་པ་དར་བའི་སྐབས་སུ་ལུ་ལྷ་དང་འདྲེ་ཁྱེད་ཆ་ཁྱབ་བོད་ཀྱི་རྒྱལ་ཁམས་འདི་ནང་ལས་ཐོན་ཡར་སོང་ས་ཅི་རུང་ཡང་ཁྱད་མེད། ཏེ་ཁྱེད་འགྱོ་མ་ཚུགས་པ་ཅིན་ངེ་གི་བཀའ་ལུ་མ་ཉན། ཏེ་ཁྱེད་འགྱོ་མ་བཏུབ་པ་ཅིན་ང་གིས་བཏོན་བཏང་གེ། དེ་བ་འདི་ལྷ་དང་འདྲེ་ཁྱེད་ཆ་ཁྱབ་ཕུལ་བའི་གི་ཡོན་ཆ་ཁྱབ་བཞེས། ས་གཞི་གི་གནང་བ་ཆ་ཁྱབ་བྱིན་ཤིག། རྒྱལཔོ་ཁྲི་སྲོང་ལྡེའུ་བཙན་གྱི་བསམ་པ་འདི་སྒྲུབ་ཤིག། ང་བཅས་པདྨ་ངེ་གི་བཀའ་འདི་ཚུ་མ་བཅག་ཤིག། ད་ལྷ་ཁང་ཆ་ཁྱབ་བརྩིགས་ཤིག། ལྷ་འདྲེ་ཆ་ཁྱབ་ད་ཁྱེད་ར་ཆ་ཁྱབ་འདུ་ཞིནམ་ལས་ལྷ་ཁང་བརྩིག་ནི་གི་ལཱ་འབད་ཟེར་དེ་སྦེ་གསུངམ་ད་ལྷ་འདྲེ་མི་གསུམ་དབང་དུ་བསྡུས་བསྡུས། ལྷ་ཚངས་པ་དང་བརྒྱ་བྱིན་གཉིས་ཀྱིས་སྲིདཔ་སྲིད་པའི་གི་སྲིད་ཁྱིམ་སྦེ་འབད། རྒྱལ་ཆེན་སྡེ་བཞི་འདི་གིས་ལཱ་གི་འགོ་བདག་འབད་མི་སྦེ་འབད། ལྷ་འདྲེ་ཕོ་རྒྱུད་མོ་རྒྱུད་སྡེ་བརྒྱད་ཆ་ཁྱབ་ཀྱིས་ཏེ་སྐད་ར་དི་རི་རི་སྦེ་ཉིནམ་མི་གིས་བརྩིགས་བརྩིགསཔ་བ་འདི་ཕྱི་རུ་ལྷ་དང་འདྲེ་ཆ་ཁྱབ་ཀྱིས་བརྩིགས་བརྩིགསཔ་འདི་གནམ་མེད་ས་མེད་མཐོ་དྲགས་སྦེ་ཡར་སོ་ཡི་ཟེར་དེ་སྦེ་ཨིན་པས་ལགས། དེ་ལས་གུ་རུ་རིན་པོ་ཆེ་གི་ཐུགས་བསམ་ལུ་ད་ང་གིས་སྣང་སྲིད་ལྷ་སྲིན་སྡེ་བརྒྱད་ཆ་ཁྱབ་ཀྱི་ལུས་ངག་ཡིད་གསུམ་འདི་དམ་ལུ་བཏགས་ད་འདུག་ག་མ་བཏགས་ད་འདུག་ག་ཟེར་དེ་སྦེ་མངོན་ཤེས་ཀྱིས་གཟིགསཔ་ད་ལུ་ལྷ་འདྲེ་གཞན་ག་ར་གི་ལུས་ངག་ཡིད་གསུམ་འདི་ག་ར་དམ་ལུ་བཏགས་ཚར་ནུག་ཟེར་ཨིན་པས། དེ་འབདཝ་ད་ལུ་ཀླུ་ཅིག་འདུག་ཟེར་མས། ཨ་ནི་ཀླུ་འདི་གི་ལུས་འདི་དམ་ལུ་ཐོགས་ད་འདུག་ཟེར་མས། དམ་ལུ་ཐོགས་པའི་གི་རྟགས་ལུ་དཔེ་བསམ་ཡས་བརྩིགས་པའི་གི་སྐབས་སུ་ལུ་ཆ་རོགས་འབད་དེ་འདུག། ཀླུ་འདི་གི་ངག་འདི་ཡང་དམ་ལུ་བཏགས་ད་འདུག་ཟེར། གུ་རུ་རིན་པོ་ཆེ་གིས་བཀའ་ག་གནང་མི་འདི་ཉན་ཏེ་གི་སྦེ་འདུག་ཟེར། དེ་འབདཝ་ད་ལུ་ཀླུ་འདི་གི་སེམས་འདི་དམ་མ་བཏགས་པས་ཟེར་མས། དམ་མ་བཏགས་ནི་འདི་གིས་གནོད་པ་རྣམ་པ་སྣ་ཚོགས་བཀལ་ཏེ་འདུག། དེ་ལས་གུ་རུ་རིན་པོ་ཆེ་གིས་ཀླུ་བཏུལ་ནི་གི་ཏིང་ངེ་འཛིན་ལུ་བཞུགས་ནུག། དེ་ལས་ལྷ་ཚངས་པ་དང་བརྒྱ་བྱིན་ལ་སོགས་པ་ལྷ་འདི་ཚུ་གི་གྲལ་ལས་རྩིགཔ་བརྩེགས་མི་དང་བྱ་ཧོར་ལ་སོགས་པ་མི་གི་གྲལ་ཁ་ལས་རྩིགཔ་བརྩེགས་མི་ཆ་ཁྱབ་ཀྱིས་ཏེ་དཔེ་བསམ་ཡས་ཀྱི་རྩིགཔ་ཆ་ཁྱབ་བརྩིགས་ཚར་ནུག། དེ་ལས་ཤིང་བཟོ་ནི་གི་དུས་ལུ་བབ་ལས་བྱ་ནག་ལ་སོགས་པའི་སོ་འདྲེ་དང་བལ་པོ་བ་སུ་ཏ་ལ་སོགས་པའི་ལྷ་དང་འདྲེ་ཆ་ཁྱབ་ཀྱིས་སྟ་རི་འབག་ཞིནམ་ལས་རྒྱལ་པོའི་གི་ཕོ་བྲང་སྐོར་ར་རྐྱབ་སྟེ་ཝའི་རྒྱལཔོ་ཁྲི་སྲོང་ལྡེའུ་བཙན་ག་ཏེ་ཡོདཔ་ཨིན་ན་སྨོ། ད་ང་བཅས་ཤིང་དང་ལྷ་ཁང་བཞེངས་ནི་གི་དོན་ལུ་ད་ཤིང་གི་ཐོག་འདི་གི་སྦེ་ཡོད་ཟེར་ཏེ་དེ་སྦེ་སྐད་རྐྱབ་ད་ལུ་ཏེ་རྒྱལཔོ་ཁྲི་སྲོང་ལྡེའུ་བཙན་གནམ་མེད་ས་མེད་འདྲོག་སྟེ་གི་དང་པ་ཅིག་ལུ་ལྷ་དང་འདྲེ་ཆ་ཁྱབ་སྟ་རི་འབག་འོང་ནི་འདི་གིས་འདྲོག། གཉིས་པ་ཅིག་ལུ་ད་ཤིང་དེམ་ཏེ་ཙམ་ཅིག་ང་གིས་ག་ཏེ་ལས་འཚོལ་ན་སྨོ་ཟེར་དེ་སྦེ་མནོ་བསམ་བཏང་སྟེ་བཞུགས་ནུག། འདི་སྒང་ཚུལ་བུ་ལྕང་ཆུང་སེལ་དང་མལ་གྲོ་ཟེར་མི་གི་ཀླུ་འདི་གུ་རུ་རིན་པོ་ཆེ་གིས་ཁོ་གི་སེམས་དམ་ལུ་བཏགས་པའི་ སྡུག་བསྔལ་གྱིས་མ་བཟོད་པར་རྒྱལཔོ་ཁྲི་སྲོང་ལྡེའུ་བཙན་འདི་ཤིང་མེདཔ་ཨིནམ་ཤེས་ཏེ་ད་ཧེ་ད་ཅིག་མ་ཐོབ་པར་སྡོད་མི་འདི་ད་ཧེ་ད་ཅིག་ཐོབ་ཅི་ཟེར་དེ་སྦེ་མནོ་བསམ་བཏང་ཞིནམ་ལས་མི་དཀརཔོ་སྟག་དཀརཔོ་ཅིག་ལུ་སྤྲུལ་ཏེ་གི་སྦེ་རྒྱལཔོ་ཁྲི་སྲོང་ལྡེའུ་བཙན་གྱི་སྐུ་མདུན་ལུ་འོང་ཞིནམ་ལས་དེ་སྦེ་ཞུ་ནུག། རྒྱལཔོ་རིན་པོ་ཆེ་ལགས། བསམ་ཡས་ཀྱི་ཤིང་ག་དེམ་ཅིག་དགོ་རུང་ང་གིས་ཕུལ་གེ། དེ་འབདཝ་ད་གུ་རུ་རིན་པོ་ཆེ་གི་ཐུགས་དམ་ལུ་བཞུགས་མི་འདི་ཐུགས་དམ་ལས་བཞེངས་བཅུག་གནང་ཟེར་དེ་སྦེ་ཞུ་ནུག། དེ་ལས་རྒྱལཔོ་ཁྲི་སྲོང་ལྡེའུ་བཙན་གྱིས་ད་འདི་དངོས་གྲུབ་ཅིག་ཨིནམ་འོང་ནི་མས་ཟེར་དེ་སྦེ་ཐུགས་བསམ་བཞེས་ཞིནམ་ལས་བཏུབ། ཁྱོད་ཀྱིས་ཤིང་ར་བྱིན་པ་ཅིན་གུ་རུ་རིན་པོ་ཆེ་མཆོག་ཐུགས་དམ་ལས་ང་གིས་བཞེངས་བཅུག་གེ་ཟེར་དེ་སྦེ་མནའ་བསྐྱལ་ནུག། དེ་ལས་རྒྱལཔོ་ཁྲི་སྲོང་ལྡེའུ་བཙན་མཆིམས་ཕུ་འབྲས་སྒོ་གི་ཏེ་དབེན་པའི་གནས་སུ་ལུ་གུ་རུ་རིན་པོ་ཆེ་བཞུགས་ས་ལུ་བཅར་ནུག། ཏེ་གུ་རུ་རིན་པོ་ཆེ་བཞུགས་སའི་ས་གོ་ནང་ལུ་ཏེ་གུ་རུ་རིན་པོ་ཆེ་མིན་འདུག་ཟེར་མས། བྱ་ཁྱུང་འདྲ་མི་འདྲ་མི་ཅིག་གིས་བུམོ་ཆེ་འདྲ་མི་འདྲ་མི་ཅིག་ཏེ་སྡེར་མོ་དང་ཏེ་མཆུ་ཏོ་གཉིས་ཀྱིས་བཟུང་ཞིནམ་ལས་ཏེ་མཇུག་མ་སྦུལ་གྱི་མཇུག་མ་འདི་ཁ་ནང་ལུ་བྱ་ཁྱུང་གི་ཁ་ནང་ལུ་ཚུད་ས་ས་ཚུད་ས་ས་སྦེ་སྡོད་ནུག་ཟེར་མས། དེ་ལས་རྒྱལཔོ་ཁྲི་སྲོང་ལྡེའུ་བཙན་གྱིས་གུ་རུ་རིན་པོ་ཆེ་ལགས་ཐུགས་དམ་ལས་བཞེངས་གནང་ཟེར་དེ་སྦེ་ཞུཝ་ད་ཏེ་གུ་རུ་རིན་པོ་ཆེ་གིས་ཐུགས་དམ་ལས་བཞེངས་མ་བཏུབ་པས་ཟེར་མས། ད་ག་དེ་སྦེ་ར་ཨིན་ས་ཅི་རུང་བཞེངས་གནང་། དངོས་གྲུབ་ཅིག་ཐོབ་ཅི་ཟེར་དེ་སྦེ་ཞུཝ་ད་ཏེ་བྱ་ཁྱུང་འདི་གི་ལག་པ་ལས་སྦུལ་ཤོར་ཏེ་གི་སྦེ་ཏེ་གུ་རུ་རིན་པོ་ཆེ་ལུ་བྱིན་ནུག། ཏེ་གུ་རུ་རིན་པོ་ཆེ་གིས་ཝའི་དེ་ཚུན་ཚོད་རྒྱལཔོ་རིན་པོ་ཆེ་ཁྱོད་སྐད་བཏང་མི་འདི་སྐད་རྐྱབ་མི་འདི་ག་ཅི་སྨོ། ཏེ་དངོས་གྲུབ་ག་དེམ་ཅིག་ཐོབ་ཅི་ཟེར་དེ་སྦེ་གསུངམ་ད་ཏེ་རྒྱལཔོ་ཁྲི་སྲོང་ལྡེའུ་བཙན་གྱིས་ཤིང་གི་དངོས་གྲུབ་ཐོབ་ཅི་ལགས་ཟེར་ཞུ་ནུག། དེ་ལས་གུ་རུ་རིན་པོ་ཆེ་གིས་གཙུག་ལག་ཁང་བཞེངས་ནི་གི་དོན་ལུ་ཤིང་ར་དགོ་པ་ཅིན་ཀླུ་འདི་དམ་ལུ་བཏགས་ད་པ་ཅིན་རང་བཞིན་གྱིས་སྦེ་ར་ཐོན་འོང་ཚུགས། ང་གིས་ལྷ་མ་སྲིན་སྡེ་བརྒྱད་གཞན་ཆ་ཁྱབ་ཀྱི་ལུས་ངག་ཡིད་གསུམ་དམ་ལུ་བཏགས་ཚར་ཡི། ད་དེ་འབདཝ་ད་ལུ་ཀླུ་མལ་གྲོ་འདི་གི་སེམས་འདི་དམ་བཏགས་མ་ཚུགསཔ་ལས་ཨ་ནི་གི་ཐོག་འདི་གིས་སྦེ་ཡོདཔ་ཨིན། རྒྱལཔོ་རིན་པོ་ཆེ་ཁྱོད་ཀྱིས་ཏེ་ང་གིས་ཀླུ་དམ་ལུ་བཏགས་དཔ་ལུ་ཏེ་ཁྱོད་ཀྱིས་དེ་སྦེ་བཀའ་རྐྱབ་གནང་ས་ཡི། ད་ད་རིས་ནངས་པ་འདི་སྙིགས་མ་ལྔ་བདོ་བའི་གི་དུས་འདི་ནང་ལུ་ས་གཞི་འདི་ཚུ་ག་ར་ཀླུ་ཆ་ཁྱབ་ཀྱི་དབང་འདི་ཁོང་གིས་བདག་འཛིན་འབད་དེ་གི་སྦེ་ཡོདཔ་ཨིན། ཏེ་ཁོང་གིས་ནད་སྦེ་རྫས་ཀྱི་རིགས་རྣམ་པ་མ་འདྲཝ་18་དེ་ཅིག་བཏང་དོ། ཁོང་གིས་དགྲ་འཇོམས་བྱེད་པའི་ཀླུ་ནགཔོ་ཆ་ཁྱབ་བཏང་དོ། མཐའ་འདུལ་ཡང་འདུལ་ལ་སོགས་པའི་ཏེ་ཧེ་མ་ལས་བཞེངས་བཞག་པའི་ལྷ་ཁང་འདི་ཚུ་ཡང་ཏེ་ཁོང་གིས་མེདཔ་བཟོ་འོང་། ས་སྟེང་དང་ས་འོག་འདི་ཚུ་ག་ར་ཀླུ་ཆ་ཁྱབ་ཀྱིས་དབང་འོང་། ཨིན་རུང་པདྨ་འབྱུང་གནས་ང་གིས་ང་ནཱ་ཀླུ་བཏུལ་བ་ཨིན་ཟེར་རྒྱལཔོ་ལུ་མ་ཞུ་ནི་འདི་གིས་ཨིན་པས་ཟེར་དེ་སྦེ་གསུངས་ནུག། དེ་ལས་རྒྱལཔོ་ཁྲི་སྲོང་ལྡེའུ་བཙན་ཝའི་ད་འབདན་ཀླུ་འདི་གིས་ཁོ་ར་ལྷ་ཁང་བཞེངས་ནི་གི་དོན་ལུ་ཤིང་ཆ་ཁྱབ་སྐྱེ་འོང་ག་མི་སྐྱེ་ག་སྨོ་ཟེར་དེ་སྦེ་ཐུགས་བསམ་བཞེས་ཅི་བཞེས་ཅི་ར་མར་བྱོནམ་ད་ལུ་དཔལ་བསམ་ཡས་ཀྱི་ལྷ་ཁང་གི་རྩ་བ་ལུ་ཏེ་ཀླུ་འདི་གིས་ཤིང་ཆ་ཁྱབ་ལྟེམ་ལྟེམ་སྦེ་བཀང་བཞག་ནུག་ཟེར་ཨིན་པས། དེ་ལས་འགོ་བཟུང་ཞིནམ་ལས་ཤིང་བཟོ་ཆ་ཁྱབ་ཀྱིས་ཐོག་ཆ་ཁྱབ་རིམ་པ་བཞིན་དུ་ཕུབ་སྟེ་གཙུག་ལག་ཁང་གི་ཕྱོགས་མཚམས་དེ་ཚུ་ག་ར་ཤིང་གི་ལཱ་འབད་ནི་དེ་གྲུབ་ཚར་བའི་གི་སྐབས་སུ་ལུ་དེ་རྒྱལཔོ་ཁྲི་སྲོང་ལྡེའུ་བཙན་གྱི་རྫས་དང་ནོར་ཆ་ཁྱབ་ག་ར་མཇུག་བསྡུ་ནི་གུ་ལྷོདཔ་ད་ལུ་དེ་རྒྱལཔོ་ཁྲི་སྲོང་ལྡེའུ་བཙན་ཐུགས་མ་བདེ་བར་གུ་རུ་རིན་པོ་ཆེ་གི་སྐུ་མདུན་ལུ་བཅར་སྦེ་ལོ་རྒྱུས་དེ་ཚུ་ཞུཝ་ད་ལུ་གུ་རུ་རིན་པོ་ཆེ་གིས་རྒྱལཔོ་རིན་པོ་ཆེ་འདི་ལུ་ཐབས་དང་གནས་སྐབས་ཡོད་ཟེར་གསུངས་ནུག། ཐབས་དང་གནས་སྐབས་ག་ཅི་ཡོད་ཟེར་དེ་སྦེ་ཞུཝ་ད་ཁྱོད་མི་གི་རྒྱལཔོ་ཁྲི་སྲོང་ལྡེའུ་བཙན་དང་ཀླུ་ཡི་རྒྱལཔོ་དགའ་བོ་གཉིས་འདི་ཏེ་ང་གིས་ཁྱེད་གཉིས་ཆ་རོགས་སྦེ་བཟོ་ནི་ཨིན། ཆ་རོགས་སྦེ་བཟོ་དགོ་མི་འདི་ཡང་ཁྱེད་གཉིས་ཀྱི་བར་ན་ལུ་འབྲེལ་བ་བཞག་ནི་གི་དོན་ལུ་ཨིན་ཟེར་གསུངས་ཏེ། རྒྱལཔོ་ཁྲི་སྲོང་ལྡེའུ་བཙན་བློན་པོ་འབངས་དང་བཅས་པ་ག་ར་གུ་རུ་རིན་པོ་ཆེ་གིས་ཁྱིད་ཞིནམ་ལས་མལ་གྲོ་མཚོ་གི་མཐའ་མ་ལུ་བྱོན་སྦེ་རྒྱལཔོ་དང་བློན་པོ་ཆ་ཁྱབ་ལུངམ་ཆུང་ཀུ་ཅིག་ནང་ལུ་འབག་སྟེ་གི་བཞག། གུ་རུ་རིན་པོ་ཆེ་མཚོ་འདི་གི་མཐའ་མ་ལུ་དར་དཀརཔོ་གི་བྱ་ཐེར་ཞིག་དང་གུར་ཅིག་ཕུབ་ཞིནམ་ལས་ཞག་གསུམ་གྱི་བར་ལུ་ དགོངས་པ་གནང་སྟེ་གི་སྦེ་བཞུགས་པའི་སྐབས་སུ་ལུ། ཞག་གསུམ་འགྱོ་བའི་ནུབ་མོ་འབུམ་གནམ་མེད་ས་མེད་འཇའ་ཆི་ཆི་ཅིག་བྱུང་ཞིནམ་ལས་གུ་རུ་རིན་པོ་ཆེ་ལུ་སློབ་དཔོན་རིན་པོ་ཆེ་འདི་ཁ་ལུ་ག་ཅི་མཛད་དོ་ཟེར་དེ་སྦེ་དྲིཝ་ད་གུ་རུ་རིན་པོ་ཆེ་གིས་མི་གི་རྒྱལཔོ་ཁྲི་སྲོང་ལྡེའུ་བཙན་དང་ཀླུ་ཡི་རྒྱལཔོ་དགའ་བོ་གཉིསཔོ་འདི་ད་ཁོང་གཉིས་ཆ་རོགས་འཆམ་ཏོག་ཏོ་ཅིག་བཟོ་ནི་སྦེ་ཨིན། ང་བཅས་ཀྱི་རྒྱལཔོ་ཁྲི་སྲོང་ལྡེའུ་བཙན་འདི་ལྷ་ཁང་བཞེངས་ནི་གི་དོན་ལུ་ལཱ་འདི་ཚུ་བརྩམས་ཏེ་གི་སྦེ་ར་ཡོད་རུང་ཏེ་ལྷ་ཁང་འདི་ཚུ་གྲུབ་མ་ཚརཝ་ལས་རྒྱལ་པོའི་གི་བང་མཛོད་འདི་ཚུ་ག་ར་ཟད་འགྱོ་དོ། ད་ཁྱེད་ཀླུ་ཆ་ཁྱབ་ལས་ང་བཅས་ཀྱི་རྒྱལཔོ་ཁྲི་སྲོང་ལྡེའུ་བཙན་གྱི་དོན་ལུ་རྒྱུ་ནོར་ལོངས་སྤྱོད་ལྷངམ་ཨིན། ཏེ་དེ་སྦེ་ར་འབད་ཟེར་གསུངས་ཏེ་ཏེ་ཀླུའི་བུ་མོ་འདི་ལུ་ལོ་རྒྱུས་དེ་སྦེ་སླབ་བཏང་ནུག། བུམོ་འདི་གིས་ཡང་ལགས་སོ་ལགས་ཟེར་ཞིནམ་ལས་ག་ཏེ་ཡང་མེད་པར་ཡལ་ཡར་སོ་ནུག། དེ་གི་ནངས་པ་དྲོ་པ་མཚོ་ནང་ལུ་སྦུལ་འདྲ་མི་འདྲ་མི་ཅིག་བྱུང་ཞིནམ་ལས་མཚོ་འདི་སྦུལ་གྱིས་གོ་རྒྱུ་མེད་པར་དཀྲུགཔ་ད་ལུ་མཚོ་གི་རླབས་ཐོན། ཏེ་མཚོ་གི་རླབས་འདི་ལོག་སྟེ་མཚོ་ནང་ལུ་ཞི་སྦེ་བལྟ་བའི་སྒང་ལས་མཚོ་འདི་གི་མཐའ་མ་ལས་ཕར་གསེར་གྱི་ཕྱེ་གསེར་གྱི་ཕྱེ་ལྟེམ་ལྟེམ་སྦེ་གང་སྟེ་གི་སྦེ་འདུག་ཟེར་མས། དེ་ལས་གུ་རུ་རིན་པོ་ཆེ་གིས་རྒྱལཔོ་དང་བློན་པོ་འབངས་མི་སེར་ཆ་ཁྱབ་དང་གསེར་འདི་བསྡུ་ཟེར་གསུངས་ཏེ་གི་སྦེ་ཉིནམ་གཅིག་ར་ཏེ་གསེར་ཆ་ཁྱབ་བསྡུ་བཅུག་ཞིནམ་ལས་དེ་ལས་རང་རང་སོ་སོ་གི་གནས་ལུ་བྱོན་ནུག། ཏེ་བསམ་ཡས་ཀྱི་ལྷ་གི་ལུག་ཆ་ཁྱབ་ཡང་རྡོ་སྐུ་འདྲེ་སྐུ་གྱང་རིས་ལ་སོགས་པ་ག་ཅི་དགོ་ཚད་ཅིག་ག་ར་གསེར་འདི་ལས་བརྟེན་ཏེ་གི་སྦེ་གྲུབ་ཚུགས་ནུག། དེ་ལས་མཚོ་འདི་གི་བྱང་ཁ་ཐུག་ལུ་མི་གི་རིགས་ཏེ་ལྷམ་པ་བརྒྱད་དེ་ཅིག་ཡོདཔ་ཨིན་པས། ད་ཨ་ནི་བོད་ཀྱི་མི་ཆ་ཁྱབ་ག་ར་དཔེ་བསམ་ཡས་བཞེངས་དོ་ལོ་ཟེར་ལྟདམོ་བལྟ་བར་འདུག་ནུག། ལྟདམོ་བལྟ་བར་འདུག་པའི་གི་མི་ཆ་ཁྱབ་ཀྱི་སྦུག་ན་ལུ་བུམོ་ལོ་16ལང་མི་གནམ་མེད་ས་མེད་འཇའ་ཆི་ཆི་སེམས་ཁར་བབ་ཏོག་ཏོ་ཅིག་འདུག་ཟེར་མས། རྒྱལཔོ་ཁྲི་སྲོང་ལྡེའུ་བཙན་གྱི་ཞལ་ལས་ཨ་མི་བུམོ་འདི་ངེ་གི་བཙུནམོ་སྦེ་དགོ་པས་ཟེར་དེ་སྦེ་གསུངམ་ད། གུ་རུ་རིན་པོ་ཆེ་གི་ཞལ་ལས་རྒྱལཔོ་ཁྲི་སྲོང་ལྡེའུ་བཙན་ཁྱོད་ར་གི་ཚེ་ཧེ་མ་གི་ཨའི་ཨིན། ཨ་མི་བུམོ་འདི་འདི་བཟུམ་མའི་གི་རིགས་ངན་པའི་གི་ཆ་ལ་མ་མཛད་ཟེར་གསུངས་རུང་རྒྱལཔོ་ཁྲི་སྲོང་ལྡེའུ་བཙན་གྱིས་གསན་ར་མ་བཏུབ་པར་ཏེ་རྒྱལཔོ་ཁྲི་སྲོང་ལྡེའུ་བཙན་གྱི་བཙུནམོ་སྦེ་དབང་བསྐུར་ཏེ་ཏེ་བུམོ་འདི་གསེར་གྱི་བདག་མོ་སྦེ་བསྐོས་བཞག་གནང་ནུག། དེ་སྦེ་རྒྱལཔོ་ཁྲི་སྲོང་ལྡེའུ་བཙན་གྱི་དགུང་ལོ་21སྟག་གི་ལོ་ལུ་དཔལ་བསམ་ཡས་ཀྱི་རྨང་བཏིང་ཞིནམ་ལས་རྩིགཔ་བརྩིགས་ཏེ་གི་སྦེ་ལོ་ལྔ་གི་རིང་ཤིང་ཕོ་རྟ་ཡི་ལོ་ལུ་ཏེ་དཔལ་བསམ་ཡས་གྲུབ་ཚར་ནུག་ཟེར་དེ་སྦེ་ཞུ་ནི་ཨིན། དེ་ཡང་རྒྱལཔོ་ཁྲི་སྲོང་ལྡེའུ་བཙན་གྱིས་གཙོ་བོ་སྦེ་བཞེངས་པའི་གི་དབུ་རྩེ་རིགས་གསུམ་ཡོད་མི་འདི་སྟེང་ཐོག་གོང་མ་འདི་རྒྱ་གར་ཆོས་ཀྱི་འབྱུང་ཁུངས་ཨིནམ་ལས་རྒྱ་གར་གྱི་ལུགས་སྲོལ་སྦེ་བཞེངས་ནུག། བར་ཐོག་འདི་རྒྱལཔོ་ཁོ་ར་གི་ཨ་ཞང་རྒྱ་ནག་ལས་འབད་ནི་འདི་གིས་རྒྱ་ནག་གི་ལུགས་སྲོལ་སྦེ་བཞེངས་ནུག། འོག་ཐོག་འདི་རང་གི་འཁྲུངས་ཡུལ་འབདཝ་ལས་བོད་ཀྱི་ལུགས་སྲོལ་སྦེ་བཞེངས་ནུག། ཁྱད་པར་གླིང་གསུམ་ལུ་བུ་ཚབ་གསེར་ཁང་གླིང་ཟེར་མི་འདི་ཕོ་ཡོང་བཟའ་རྒྱལ་མོ་བཙུན་གྱིས་བཞེངས་ནུག། ལྷ་ཡི་བཟོ་བོ་ཆ་ཁྱབ་ལུ་བཙུན་མོ་འདི་གིས་བཟའ་རྒྱལ་མོ་བཙུན་གྱིས་བཞེངས་མི་འདི་མོ་གིས་ག་གིས་ཡང་མ་ཤེས་པར་ལྷ་ཆ་ཁྱབ་ལུ་གསེར་ཕུལ་ཏེ་བསྙེན་བཀུར་ལ་སོགས་པའི་ཞབས་ཏོག་མ་འདྲཝ་ལེ་ཤ་ཞུ་ཞིནམ་སྦེ་བཞེངས་མི་གི་ཕྱི་རྩིག་པ་མེད་ནང་ཀ་བ་མེད་པ་ལ་སོགས་པའི་གི་མོ་གི་ཁ་ཐུག་ལས་གྲུབ་ནུག། མོ་གསེར་ལུ་དབང་ཆེ་ནི་འདི་གིས་གསེར་ཆ་ཡང་ལེ་ཤ་ཅིག་ར་ཡོདཔ་ལས་གཞན་ལས་ཁྱད་པར་དུ་འཕགས་པའི་གཙུག་ལག་ཁང་གསུམ་ཟངས་ཁང་གླིང་འདི་ཚེ་སྤོང་ཟ་མར་རྒྱན་གྱིས་བཞེངས་ནུག། དགེ་རྒྱས་ལི་མ་གླིང་ཟེར་མི་འདི་འབྲོ་བཟའ་བྱང་ཆུབ་སྨན་གྱིས་བཞེངས་ནུག། ད་ཨ་ནི་གསུམ་འདི་ཏེ་བཙུན་མོ་གསུམ་གྱིས་བཞེངས་བཞེངསམ་ཨིན་པས། ཏེ་རྒྱལཔོ་ཁོ་ར་གིས་བཞེངས་པའི་དབུ་རྩེ་རིགས་གསུམ་རི་རབ་ཀྱི་ཚུལ་ཅན་གྱི་ཐོག་གསུམ་ཐོག། དེ་ཚུ་ལུ་ཀ་བ་2002། སྒོ་མོ་36། སྤྱི་རྩེ་42། སེང་གེ་བྱ་ས་བརྒྱད། ལྕོག་ཆེན་པོ་བརྒྱད། འབྲུག་སྐད་ཆེན་པོ་དྲུག། དབུ་རྩེ་ཕྱོགས་བཞི་ལུ་ གླིང་བཞི་གླིང་ཕྲན་བརྒྱད་ལ་བརྒྱད་ལུ་ཨཱརྱ་པ་ལོ་གི་གླིང་། དགའ་ལྡན་བྱམས་པ་གླིང་། བྱང་ཆུབ་སེམས་ཀྱི་གླིང་། མཁྱེན་རབ་བྱམས་པའི་གླིང་། རྣམ་དག་ཁྲུས་ཁང་གླིང་། ཐུགས་རྗེ་ཚངས་མང་གླིང་། བདུད་འདུལ་སྔགས་པ་གླིང་། སྒྲ་བསྒྱུར་བྱ་དཀར་གླིང་། བཻ་རོ་ཙ་ནའི་གླིང་། མི་གཡོ་བསམ་གཏན་གླིང་། རིན་ཆེན་སྣ་ཚོགས་གླིང་། པེ་ཧར་དཀོར་མཛོད་གླིང་དང་12། ཨ་ནི་12ལུ་མ་གཏོགས་པ་ལྕགས་རི་གི་ནང་ན་ལུ་ཉི་མ་དང་ཟླ་བའི་ཚུལ་ཅན་དུ་ཡཀྴ་སྟག་མགོ་གཉིས། བདག་གཅིག་ཁྲུས་ཁང་གླིང་། ཀླུ་སྒྲུབ་མཐུ་རྩལ་གླིང་། ཚངས་དམར་ཀེའུ་རི་གླིང་གསུམ་སྦེ་བཞེངས་ནུག། ཕྱོགས་བཞི་ལུ་མགོན་ཁང་བཞི། ཟུར་བཞི་ལུ་མཆོད་རྟེན་ཆེན་པོ་བཞི། མཆོད་རྟེན་ཆེན་པོ་བཞི་པོ་དེ་ཡང་མཆོད་རྟེན་དཀར་པོ་ཤུད་བུ་དཔལ་གྱི་སེང་གེ་ཟེར་མི་བཞེངས་ཏེ་སེང་གེ་ཆེན་པོ་བཞི་གིས་བརྒྱན་བརྒྱནམ། ཞང་རྒྱལ་ས་ལྷ་ནང་གི་མཆོད་རྟེན་དམརཔོ་བཞེངས་ཏེ་པདྨ་སྟོང་གིས་ལེགས་ཤོམ་སྦེ་བརྒྱན་བརྒྱནམ། མཆོད་རྟེན་གནགཔོ་ངམ་སྟག་ར་ལུག་སྒོང་གིས་བཞེངས་ཏེ་མཆོད་རྟེན་སྟོང་གིས་བརྒྱན་པ། ཁྱིམ་རྡོ་རྗེ་སྤྲིན་ཆུང་གིས་ཏེ་མཆོད་རྟེན་ཧོནམ་བཞེངས་ཏེ་འདི་ལྷ་ཁང་16གིས་བརྒྱན་བརྒྱནམ། དེ་ཚུ་གི་ཕྱི་ཁ་ལུ་ལྕགས་རི་གནགཔོ་ཅིག་གིས་བསྐོར་བསྐོར། ལྕགས་རི་གི་ཕྱོགས་བཞི་ནང་ལུ་རྒྱལ་པོའི་སྒོ་ཆེན་པོ་བཞི། སྒོ་བཞི་གི་གདོང་ཁ་ལུ་རྡོ་གི་རྡོ་རིངམ་ཆེན་པོ་བཞི། རྡོ་རིངམ་འདི་ཚུ་གི་ཐོག་ཁ་ལས་ཟངས་ཀྱི་ཁྱི་མོ་ཏེ་མཆོང་ཆུང་བཟུམ་ཅིག་བཞི། ལྕགས་རི་གི་ཐོག་ཁ་ལུ་མཆོད་རྟེན་སྟོང་རྩ་བརྒྱད་ལ་སོགས་པ་ཆ་ཁྱབ་བཞེངས་ནུག། ལོ་ལྔ་གི་བར་ན་ལུ་ལྷ་འདྲེ་ཆ་ཁྱབ་ཀྱིས་དཔལ་བསམ་ཡས་འདི་བརྩིགས་ཏེ་གི་སྦེ་ཚརཝ་ལས་དཔལ་བསམ་ཡས་ལྷུན་གྱིས་གྲུབ་པའི་གཙུག་ལག་ཁང་ཟེར་དེ་སྦེ་ཞུཝ་ཨིན་པས། དེ་གི་སྐབས་སུ་ལུ་གུ་རུ་རིན་པོ་ཆེ་གིས་ཀླུ་འདུལ་སྲོག་ཆུར་ལུ་ཏེ་འབུམ་གཏེར་རེ་རེ་ཡང་བཙུགས་གནང་ནུག་ཟེར་དེ་སྦེ་ཞུ་ནི་ཨིན། ཨ་ནེམ་ཅིག་དེ་གིས་ཨོ་རྒྱན་གུ་རུ་པདྨ་འབྱུང་གནས་ཀྱི་སྐྱེས་རབས་རྣམ་ཐར་རྒྱས་ཤིང་རྒྱས་པར་བཀོད་མི་ཚུ་གི་གྲས་ལས་དཔལ་བསམ་ཡས་བཞེངས་པའི་གི་ལེའུ་58པ་འདི་ཨ་ནེམ་ཅིག་སྦེ་ཕུལ་ཚར་ཡི་ཟེར་དེ་སྦེ་ཞུ་ནི་ཨིན། དགེ་བ་འདི་ཡིས་སྐྱེ་བོ་ཀུན། བསོད་ནམས་ཡེ་ཤེས་ཚོགས་རྫོགས་ཤིང་། བསོད་ནམས་ཡེ་ཤེས་ལས་བྱུང་བའི། དམ་པ་སྐུ་གཉིས་ཐོབ་པར་ཤོག།